ནཱ་ཨ་ཞང་པ་སངས་ཀྱི་ཡིག་ཚང་ནང་མས་ཏེ་སྨོ། ཨང་ཀལ་ཐརསི་ཌེ། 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 ཨ་ནི་ད་ཨ་ཞང་པ་སངས་ཡིག་ཚང་ནང་ལུ་ཏེ་ཧེ་མ་ནཱ་ཞབས་ཁྲ་ལུ་མཁས་མཆོག་ནཱ་ཡང་ཞབས་ཁྲ་ལུ་མཁས་མཆོག། ཏེ་ཁྱོད་འབྲུག་རྒྱལ་ཁབ་ནང་མིང་གཏམ་ཅན། ཏེ་ང་ཨ་ཙི་ཙི་མིང་གཏམ་ཆུང་ཀུ་ཅིག་ཨིན་ཏེ་ར་འབད་ས་ཅིག་རུང་། ནཱ་ཆུང་ཀུ་ག་དེམ་ཅིག་ཨིན། ཆུང་ཀུ་ག་དེམ་ཅིག། ཀེ་ཇི་འབད་བ་ཅིན། ད་དགོད་བྲ་འགྱོ་མི་ནང་ལས་ཏེ་ང་མིང་གཏམ་ཧ་ལམ་ཅིག་ཡོད་ལགས། ཨིན་ཏེ་ར་འབད་ས་ཅིག་རུང་གཏམ་སྙན་གྲགས་ཆེ་ཡང་སྙིང་པོ་མེད། སྙིང་པོ་ལྷ་ཆོས་བྱེད་རན་དོ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ་ཟེར་སླབ་དོ་བཟུམ་སྦེ་མིང་གཏམ་ག་དེམ་ཅིག་ཡོད་རུང་སྙིང་པོ་འདི་ག་ནི་མེད་ལགས། ཨིན་ཏེ་ར་འབད་ས་ཅིག་རུང་ཚེ་ད་རེས་འདི་ཕན་མས་སྨོ་ལགས། ཨིན་པས་ལགས། ཕན་མས་སྨོ། ཕན་མས་ཕན་མས། མས་ཕན་མི་འདི་གང་ཤར་མཐོང་ཅི། ང་བཅས་ཞེན་པ་འདི་སྤང་། ནཱ་ལུ་ཨོ་རྒྱན་དཔལ་ལྡན་མས་ཟེར་ང་ལས་དཔེར་ན་ག་རི་ཅིག་སྣུམ་འཁོར་ཅིག་མ་ཐོབ་རུང་བེ་གེ་འབག་ཅི་མས། ཨ་ནི་སྦེ་འབད་རུང་ཏེ་ད་ང་འབད་རུང་སྣུམ་འཁོར་ཅིག་མ་ཐོབ་པར་མར་མར་བབས་པའི་ས་ཛི་རོ་རྒྱབ་ནང་སྡོད་པའི་སྒང་ལས་ང་གིས་ཏེ་གླ་འཁོར་ཐོབ་ཅི་རྣམ་ཅོ་རླུང་ཟེར་བཏབ་ཆ་ཚང་འགྱོ་ཟེར་བཏབ། དེ་ལས་བི་པི་ཐོབ་ཅི་ཨ་ནི་སྦེ་བཀབ་ཨིན། ཅི་ཨིན་པ་ན་ཟེར། ཕུན་ཚོགས་གླིང་འགྱོ་མི་ཊག་གི་ཌའི་བར་ཚུ་གིས་ལམ་ཁར་བཞེས་སྒོ་ཡང་ཁོང་གིས་ཉོ་ཅི། ཁོང་དང་གཅིག་ཁར་ཞལ་ཏོག་བཏང་སྦེ་ཕུན་ཚོགས་གླིང་འགྱོ་དགོ་རུང་འགྱོ། བཀྲ་ཤིས་སྒང་འགྱོ་དགོ་རུང་འགྱོ། གླ་ཤི་ཀི་ཅིག་ར་མི་འགྱོ་ལགས། ཨ་ནི་ལས་ཨོ་ཏེ་གི་ཞལ་འབག་གིས་ཨ་ནེམ་ཅིག་ཕན་པ་འདུག་སྨོ། ཨ་ནེམ་ཅིག་ཕན་པ་ཡོད་ལགས། མིང་གཏམ་ཡོད་ནི་དེ་གིས། མིང་གཏམ་འདི། ཨིན་ཏེ་ར་འབད་ས་ཅིག་རུང་ཏེ་ང་ནི་གུ་བཟུམ་སྦེ་ཏེ་གུ་པ་ལཱསི་ཨིང་ལིཤ་ནང་ནི་གུ་བཟུམ་སྦེ་ཤེས་པ་ཅིན་ཏེ་ང་ ཨིང་ལིཤ་འདི་ནཱ་གིས་ཐད་ཐད་ར་བཏང་ནི་འདུག་ནས། I coming meeting you from the mountain top. River crossing, bridge crossing, fighting with the cop. ཨ་ནི་ཚུ་ཏེ་བྲོ་ཀན་མས་ཏེ་སྨོ། ངེ་གི་འདི་ག་ར་བྲོ་ཀན། ཏེ་ག་ཤོ། ཏེ་ཀོན་ཕིའུ་ཞཱན་ནི། ནཱ་ཨ་ཞང་པ་སངས་ཀྱི་སྦྱིན་བདག། ཨོ་གངས་ཆུ་ཆུ་འོང་མི་དེ། ཨ་ཞང་པ་སངས་ཀྱིས་ཏེ་ལས་རིམ་མ་འདྲཝ་མ་ར་ལེ་ཤ་བཟོ་དོ་ཚུ་ལུ་ཨ་ནི་ས་ཅིག་ག་དེ་སྦེ་ཨིན་ན་ཟེར་མནོ། མནོ་བ་ད་གེ་མནོ་སྟེ་ཏེ། ཨ་ཞང་པ་སངས་མི་འདི་ཨ་ནི་དགའ་སེབ་སྦྱིན་བདག་གངས་ཆུ་ཨིན་ན་ལགས། ཁོ་འདི་ཚེ་རིང་པ་ར་ཨ་ཞང་པ་སངས་མེན་མས་ལགས། ག་དེ་སྦེ། ཁོ་ར་ནཱ་ཡོདཔ་ཅིག་ཨ་ཞང་པ་སངས་ཚུ་ག་ར་སྦྱིན་བདག་མས། ག་ར་གནམ་མེད་ས་མེད་ཆང་ཡང་དག་མེད་པ་ཏེ། གཞན་འདི་ནང་གཟུགས་ཁ་ལས་མཁྱེན་རྒྱ་ཕུལ་ཏེ་སྦྱིན་བདག་མས། དེ་འབདཝ་ད་བུ་ཅུ་ཅོ་ས་ཨའི་གིས་མི་ཕན་ཟེར་ལོག་ཤུལ་ལས་རང་ནཱ་ཐོག་ཁ་ཕྱེཝ་ད་འདི་གཞན་གྱི་ཆ་རོགས་འབད་མི་ག་དེ་སྦེ་ཡོད་ག་མ་ཤེས། ད་ལྟོ་འདི་འདི་ཁོ་ར་འདི་སེམས་ལས་སྦེ་སྨོ་ཤིག་ལགས། སེམས་འདི་ལས་བསམ་པ་སེམས་ཀྱི་ལས་ཞིནམ་ཡོད་སྨོ་ཤིག་ལགས། ཡོད་སྲིད་ཅིག་ག་ར་གནང་མི། མ་པ་ཏེ་ཆོས་བཟང་ལས་སེམས་བཟང་ཟེར་སྨོ། ཏེ་ ཏེ་ཨ་ཞང་པ་སངས་ཀྱི་ནང་ལས་ཏེ་ལེ་ཤ་ཡོད་པ་ཏེ་ནཱ་བུ་ཏེ་ཚོང་འདི་ཚུ་ལེགས་ཤོམ་ཨིན་སྨོ། ཨིན་པས་ལགས། ད་ཨ་ར་ཏེ་ཕར་སྤྲོད་ཅིག་ཏེ་སྤྲོད་པ་ཅིན་ཏེ་རོགས་ཞལ་ར་གནང་ནི་འདུག་ནཱ། ནཱ་སྦྱིན་བདག་དེ་ཨའུ་གངས་ཆུ་ཆ་ཁྱབ་སྦེ་ཕྱི་མ་ཚུ་ལུ་ཡོད་རིམ་ཡང་ཡོད་མས་སྨོ། Sometimes ཕྱི་གོ་སྨོ། ཕྱི་གོ་འདུག་པས། Oh, sometimes སྨོ། Sometimes. ཏེ་ཨ་ནི་ཨ་རྟག་ཁ་ཅིག་ཀ་མི་ངི་ནང་ཏོག་ཁ་ཐུག་བྲོ་ཟེར་ཕྱེ་ནི་འདུག་ག། འདུག་ལགས། ཁོ་ཏེ་སྤ་རོ་གི་ཨེར་པོརཊ་ནང་ཐོན་ཅི་ར་ཏེ་ནང་ཚན་ཕྱི་ལུ་སྦེ་ཐོནམ་མེན་ན། ཁོ་ཡང་སྤྱིར་བཏང་ཟེར་ནངས་པ་མགྱོནམ་འགྱོ་དགོ་པས། འགྱོ་མི་དགོ། ངེའི་ཆ་རོགས་མགྱོནམ་ཚེ་རིང་གི་ཁྱིམ་གྱི་རམ་ཡོད་མས། མགྱོནམ་ཚེ་རིང་གི་ད་ཁྱིམ་འགྱོ་ནི་མི་ཅིག་རྐྱབ་ནི་འདུག་པ་ཡིན། ན་ཧིང་ཤིང་ཁྱིམ་ཅིག་རྐྱབ་ཟེར་ད་རུང་དུས་ཅི་ཁྱིམ་ཅིག་རྐྱབ་ཆི་ནུག། ད་ཁྱིམ་རྐྱབ་ཆི་ནུག་མ་ཁོ་གིས་ལེ་ཤ་ཅིག་ར་རྐྱབ་ཆི་ནུག། མགྱོནམ་ཕོ་ནི་ཀར་བཀྲམ་དེ་ག། ཀར་བཀྲམ། ང་བཅས་རྒྱུ་ཆ་ནང་དེ། རྒྱུ་ཆ་ནང་དུ་དེ་ད་བྱོན་གེ་མ། དེ་ལས་བྱོན་གེ་དེ། ག་དེ་ལས་དེ། མི་ཕམ་ལ་སི་གེ་སེམས་ཆེ་བ་ཆེ། ཏེ་ཨ་ནི་ཨའུ་ལ་བའི་ཀི་ཏབ་འདི་ག་ཅི་སྨོ། ཨ་ནི་བློ་གཟུའི་ཀི་ཏབ་ཅིག་བཙོང་ནི་ཡོད་ས་ལགས། ཏེ་ཁོང་བཙོང་མས་པས། ཉོ་མི་བཏུབ་བོ། ཧེ་མ་ལས་ཉོ་ཅི་ལོ། ཧེ་མ་ལས་ཉོ་ཅི་ཉ་འུ་གི་ལོག་ཅི་ལོག་ཅི་སོང་། ཨ་ནི་ད་ནཱ་འདི་ང་ཙི་ཙི་ཕི་ལེཤ་བེཀ་ཡོང་ཡི། ཕི་ལེཤ་བེཀ་ཅིག་ཡོང་ཡི་ག། ཨོ། ཧེ་མ་ཉོ་ཡི། ཨོ། ནཱ་གི་འདི་མ་པ་ལས་མ་བཞེས་ཏེ་བཞེས་ཡོད་ཡི་ས་ནང་ཟེར། ཨོ། ཁོ་ཅིག་ར་ཉོ་མི་བཏུབ་པས་ཏེ། ཡོད་ལགས། འབྲུག་རྒྱལ་ཉོ་ནང་ཟེར་ཞུ་དཔ་བཟུམ་མས་ལགས། ཨོ། དེ་མ་རོགས་པ་ཅིག་ཉོ་ན་བ། Only 150. ཡོད་ལགས། ང་ལུ་ཡོད། ཁྱོད་ར་ད་དེ་ཟེར་མ་རེད། ཁྱོད་ར་མར་བྱོན་ཞིནམ་གི་མར་ཨིན་ཟེར་ན། ཨའོ་དེ་ང་ནི་བཞི་ལས་ཆེ་བཞི། དེ་ཕར་ཚུར་ལས་ཨའུ་གུ་གུ་ར་འོང་མས་མ་ནི་མ་ཉོ། ཁྱོད་ཀྱིས་བཙོང་བཙོངམ་མེན་ཟེར་ཡ། ཁྱོད་ཀྱིས་མར་བཀྲམ་བཞག་ནི་མེན་ན། ཚོང་ཁང་ཅིག་ནང་། ཏེ་མ་པ་ཁྱོད་བློ་གཟུ་གི་ཀི་ཏབ་འདི་ག་ཅི་ཉོ་དགོཔ་ཏེ་ང་བཅས། ག་ཅི་ར་ཡོད་དེ་ནང་། དེ་ནང་ལུ་ཨ་ཐོམ་ཡོད། ཀ་ཐོམ་ཡོད། ཨ་ཐོམ་ཀ་ཐོམ་བློ་གཟུ་ག་ར་ཡོད། ཨོ། ཨ་ནི་ཀི་ཏབ་འདི་བཙོང་ཞིནམ་ང་བེས་ཀོམ་བཙོང་ནི་ལགས། གློག་བརྙན། ཨ་ནི་ཟེར་ག་ལས་དེ་ལས་འབདན་ཏེ་ག་ར་ཊི་ཀ་ཏོ་ལྟ་ཆོགཔ་ཨིན་ལགས། ཏེ་ཊི་ཀ་ཏོ་པའོ་ཅན་འབག་སྦེ་འགྱོ་དགོཔ་འོང་ཏེ་ཊི་ཀ་ཏོ་འབག། པའོ་ཅན་མེད་ལྟ་རི། ཡོད། ལགས་སོ་ལགས་སོ།